ཏེ་དེ་ལས་ཁོང་ཏེ་ཨ་ནི་སྦེ་ཏེ་ཟླཝ་གསུམ་དེ་ཅིག་ཏེ་ལྕགས་རི་ལུ་སྡོད་སྦེ་སྦེ་ཏེ་ནཱ་ལས་སྦེ་རིམ་པ་བཞིན་དུ་སྦེ་ཕར་སྤ་རོ་ཐོན། ད་རུང་སྤ་རོ་ལས་སྦེ་ཏེ་བརྒྱུད་དེ་ཡར་ཏེ་ཕག་རི་ལས་ཡར་སྦེ་ཐོན་ཏེ་གི་སྦེ་ཏེ་མ་པ་ངོ་མ་འདི་བོད་ལུ་འགྱོ་ནི་སྦེ། ད་ཨ་ནི་བ་བོད་ལུ་ཏེ་སྡེ་སྲིད་གཙང་པ་གི་སྲས་ཀརྨ་བསྟན་སྐྱོང་དབང་པོ་ཟེར་མི་འདི་ཨིན་མས་པ། ཡར་གྱི་རྒྱལཔོ། ད་ཨ་ནི་ཁོང་འབད་ས་ལུ་ཏེ་ད་ཁོང་གིས་ཀརྨ་བསྟན་སྐྱོང་དབང་པོ་འབད་ས་ཕག་དར་འདི་ཚུ་གིས་ག་དེམ་ཅིག་ཁར་ལྷོད་ནུག་ཟེར་བ་ཅིན་སྤྱི་ལོ་1600་ཏེ་དེ་ལས་28། ཏེ་628། ད་ཨ་ནེམ་ཅིག་གི་ཟླཝ་དང་པའི་གི་ནང་ལུ་ཏེ་ལོ་གསར་དང་འཁྲིལ་ཏེ་གི་ཨིན་མས། ཏེ་མཇལ་ཁ་ཞུ་ཚུགསཔ་ཅིག་ཨིན་ཟེར། ད་ཨ་ནི་གུ་ཀརྨ་བསྟན་སྐྱོང་དབང་པོ་འདི་དགུང་ལོ་22་དེ་ཅིག་བཞེས་ཏེ་གི་འདུག་ཟེར་མས་པ། ཏེ་དགུང་ལོ་22་སྦེ་དགུང་ལོ་ཆུང་ཀུ་ཅིག་རྒས་ཏེ་མེད་ས་ཅིག་རུང་པ་རྒྱལཔོ་འདི་གནམ་མེད་ས་མེད་ཀྱི་མཁས་དྲགས་དང་འཇོན་དྲགས་ཅིག་འདུག་ཟེར། ད་ཨ་ནི་གུ་ཁོང་ཕག་དར་འདི་ཚུ་གིས་ཁོང་ནཱ་འབྲུག་ལུ་སོང་ཡི། ཏེ་འབྲུག་ལས་ཀྱི་གནས་སྟངས་འདི་ཚུ་ཨ་ནི་སྦེ་འདུག་ཟེར། ཏེ་ཡར་བོད་ཀྱི་སྡེ་སྲིད་ཀརྨ་བསྟན་སྐྱོང་དབང་པོ་ལུ་ད་ཨ་ནི་སྦེ་ཏེ་ཁོང་གིས་དེ་སྦེ་ཏེ་ཞུཝ་ད་ལུ་ཏེ་ཀརྨ་བསྟན་སྐྱོང་དབང་པོ་གིས་གསུངམ་ཨིན་པས་ཟེར་མས། ད་ང་བཅས་ཀྱིས་ཏེ་བླམ་འདི་ལུ་གསོལཝ་ག་དེ་ཅིག་ར་ཏེ་བཏབ་སྟེ་གི་སྦེ་འབད་རུང་ཏེ་ཁོང་གིས་ཏེ་ང་བཅས་ལུ་བྱམས་ཆེ་སྦེ་ར་ཏེ་ད་རྩིས་ཏེ་གི་སྡོད་དེ་མ་པ་ལས་གསན་མི་བཏུབ་པས་ཟེར། ཏེ་ཨ་ནི་སྦེ་མས་ཟེར། ཏེ་བཟོ་བཟོ་གསུངས་གསུངསམ་ལོ་རྒྱུས་མས། བྱམས་ཆེ་སྦེ་ཏེ་ནཱ་ལས་ཕར་བལྟ་སྟེ་བྱམས་ཆེ་ག་དེ་སྦེ་འཚོལ་ནི། ཏེ་ཁོ་རའི་གི་ཡབ་ཏེ་ད་ཡབ་ཀྱི་ཡབ་ཀརྨ་བསྟན་སྲུང་དབང་པོ་གི་སྐབས་ལས་འགོ་བཙུགས། ཀརྨ་བསྟན་སྲུང་དབང་པོ་གི་སྐབས་ལུ་ཏེ་ད་འབྲུག་ཆེན་ངག་དབང་ག་ཅི་ལོ་ང་བཅས་ར་མི་ཕམ་ཆོས་ཀྱི་རྒྱལ་པོ་དང་དེ་ཚུ་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་བཟོ། གདན་ས་གི་རང་དབང་འཕྲོག་ནི་གི་རྩིས་རྐྱབ། དེ་ལས་སྡེ་པ་ཕུན་ཚོགས་རྣམ་རྒྱལ་གྱི་སྐབས་ལས་འདི་ཏེ་གནམ་མེད་ས་མེད་ཀྱི་ཏེ་འབྲུག་ཆེན་དཔག་བསམ་དབང་པོ་གི་རྒྱབ་རྟ་ཐག་མཁནམ་ཐོན། ལྷོ་བྲག་དཔའ་བོ་གི་རྒྱབ་རྟ་ཐག་མཁནམ་ཐོན། ཏེ་ང་བཅས་ཀྱི་ད་ར་ལུང་གི་གདན་ས་ནང་ལུ་སྡོད་མི་འདི་ཚུ་འདི་ཏེ་མི་མེད་ཚིག་མེད་ར་བཟོ། ཏེ་ད་མི་ཡི་གི་གཏོང་སྤྲོད་དགོ་ལོ། ཕར་གྱི་ནང་རྟེན་འབག་ཤོག་ལོ་ཟེར། ད་ཨ་ནི་འདི་ཚུ་འབད་མི་འདི་ཚུ་ཏེ་ཁོང་གིས་མི་གསུངམ་མས་ཏེ་སྨོ་ཤིག། དེ་ནང་ལུ་ཏེ་ཕྱི་གླིང་པའི་གདོང་ཁར་ཏེ་ག་ཅི་ལས་སླབ་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་ད་ཁོང་ཨ་ནི་གི་ཕག་དར་འདི་ཚུ་གིས་ཏེ་ཕར་ཁོང་རའི་གི་གཡུས་ཁར་བཏང་མི་གི་ཏེ་ཡི་གུ་འདི་ནང་ལུ་ཏེ་དེ་སྒང་བོད་ལུ་ཆོས་ལུགས་ཤུགས་ཆེ་ཤོས་ར་ཏེ་ལྔ་དེ་ཅིག་འདུག་ཟེར། དང་པ་འདི་ཏེ་ཀརྨ་ཀམ་ཚང་། ཏེ་གཉིས་པ་འདི་དགེ་ལུགས། གསུམ་པ་འདི་ང་བཅས་ར་སྤྱིར་བཏང་བཀའ་བརྒྱུད་པ་ཏེ་འབྲི་གུང་དང་ཨ་ནི་འདི་ཚུ་ཨིན་མས། བཞི་པ་འདི་ས་སྐྱ། ལྔ་པ་འདི་ཏེ་འབྲུག་པ་བཀའ་བརྒྱུད་ཀྱི་ཆོས་ལུགས་འདི་ཨིན་མས་ཟེར། འབྲུག་པ་བཀའ་བརྒྱུད་པའི་གི་ཆོས་ལུགས་ཀྱི་དབུ་འཛིན་ངོ་མ་འདི་ཏེ་བླམ་ནཱ་རོ་པ་ཟེར། ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ངོས་འཛིན་ཞུ་སྟེ་གི་དེ་སྦེ་འདུག་ཟེར་མས་པ། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཏེ་ད་ང་བཅས་ར་ནཱ་ཏེ་རྒྱ་བོད་ཧོར་གསུམ་ལུ་འདི་ཕར་བཞག་རོགས་ཕར་རྒྱ་མཚོ་ཕར་ཁ་ལུ་ཚུ་གི་མི་འདི་ཚུ་གིས་ཏེ་ཕྱིའི་རྒྱལ་ཁབ་ཀྱི་རྒྱལཔོ་འདི་ཚུ་གིས་ཏེ་དཔལ་འབྲུག་པ་རིན་པོ་ཆེ་ལུ་འབུལ་བ་ཨ་ནི་སྦེ་ཕུལ་བར་བཏང་ནུག་ཟེར། ཏེ་ད་གནམ་མེད་ས་མེད་ཀྱི་ཏེ་སྐད་གྲགས་འགྱོ་སྟེ་གི་སྦེ་ད་འདི་ཚུ་ཆོས་སྐྱོང་གི་གྲོགས་ཨིན་མས་པ་ཏེ་སྨོ། ཕྲིན་ལས་ཀྱི་མཐའ་རྒྱས་ག་ར་ཧ་ལས་ཏེ་གི་སྦེ་ཧེ་མ་དང་མ་འདྲ་གི་ཏེ་དཔལ་འབྲུག་པ་རིན་པོ་ཆེ་ལུ་བརྩི་མཐོང་དང་གུས་བཀུར་འདི་ཚུ་ཏེ་ཧེ་མ་བ་ལྷག་སྦེ་ཏེ་དེ་སྦེ་བྱུང་བྱུངམ་མི་གི་ལོ་རྒྱུས་ཨིན་པས་ལགས། ཐ་ན་གཞན་འདི་ལུ་ཏེ་ད་རོགས་ཕར་མཐའ་ཡས་རྒྱ་མཚོ་ཁ་ཕར་ཁ་གི་ཏེ་རྒྱལཔོ་འདི་ཚུ་གིས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཏེ་ད་འབྲུག་རྒྱལ་ཁབ་ཀྱི་རྒྱལཔོ་ཨིན་པའི་ངོས་འཛིན་ཞུ། ཏེ་དེ་ལུ་ངོས་ལེན་འབད་དེ་གི་སྦེ་ཏེ་ནཱ་ལུ་འབུལ་བ་འདི་ཚུ་ཕུལ་བར་བཏང་ནུག་ཟེར་བའི་ལོ་རྒྱུས། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་ང་བཅས་ར་མར་ཏེ་ད་ཨ་ནཱ་ལས་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་ཕྲིན་ལས་ཀྱི་མཐའ་འདི་གནམ་མེད་ས་མེད་རྒྱས། ཐ་ན་གཞན་འདི་ལུ་ཕྱིའི་རྒྱལ་ཁབ་ཀྱི་མི་འདི་ཚུ་ཡང་ནཱ་ལུ་འགྱོ། ཏེ་ད་ད་ཅི་ཞུ་དོ་བཟུམ་སྦེ་ཏེ་གཏམ་སྙན་གྲགས་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་ཟླ་བ་ཡར་གྱི་ངོ་བཟུམ་སྦེ་འཕེལ་འགྱོ་བ་ལས་དེ་ལས་ཏེ་ང་བཅས་ར་ནཱ་ཐིམ་ཕུག་ཕྱོགས་ལུ་ཡོད་མི་གི་ཏེ་ད་ཧེ་མ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཕྲིན་ལས་ལུ་ཏེ་ཕྲག་དོག་གིས་མ་བཟོད་པར་སྡོད་མི་ཏེ་བླམ་དཔོན་སྦྱིན་བདག་མང་ཤོས་ཏེ་ད་སེམས་ཁར་མ་ཚུད། ཏེ་ལྷག་པར་དུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཤར་ཝང་སྤ་གསུམ་གྱི་འགག་སྐོར་འདི་ཚུ་བྱོན་མི་འོང་ལས་ཏེ་སྦྱིན་བདག་མང་ཆེ་བ་ཏེ་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ་སོང་ནུག་པ་ཏེ། ཏེ་མངའ་འོག་ལུ་འཛུལ། ཏེ་ཨ་ནི་སྦེ་འབད་ཏེ་དེ་ཚུ་གི་འཛིན་སྐྱོང་འབད་ནི་ཕྱག་ལཱ་ཏེ་རྒྱལ་སྲིད་ཀྱི་ཕྱག་ལཱ་འདི་ཚུ་འགོ་བཙུགས་སྦེ་གནང་ནི་གི་དོན་ལུ་དེ་ལས་ཏེ་བཀའ་ཤོག་འདི་ཚུ་ཡང་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ད་བཀའ་ཐམ་ཕྱག་ཐམ་ང་16་མ་འདི་ཚུ་རྐྱབ། ཏེ་ཨ་ནི་སྦེ་གནང་བའི་སྒང་ལས་དེ་ལས་ད་ཨ་ནི་ད་ལྕགས་རི་འདི་ང་བཅས་ར་ཡར་ཏེ་གི་ཁུག་ནང་ཨིན་མས། དགོན་པ་ཨིན་མས་པ་སྨོ་ཤིག་ལགས། ད་ཨ་ནི་ཆོས་སྲིད་ཀྱི་ལཱ་འཛིན་སྐྱོང་འཐབ་དགོ་པ་ཅིན་ང་བཅས་ར་རྒྱལ་ས་ཏེ་ད་ཅི་ནང་ལས་སྦེ་ཏེ་ལག་ལེན་འཐབ་དགོཔ་ད་ལུ་ད་ཨ་ནི་གི་དོན་དག་ལུ་ཏེ་མར་ང་བཅས་ར་སེམས་རྟོགས་ཁ་གི་རྫོང་འདི་ཏེ་བཞེངས་ནི་གི་ཐུགས་བཞེད་གནང་གནངམ་མས། ཏེ་ཧེ་མ་ཏེ་ང་བཅས་ར་བླམ་དུས་རབས་12་པ་ནང་ལུ་ཏེ་བླ་མ་ཞང་གཡུ་སྒྲ་པ་ཏེ་ང་བཅས་ཀྱི་ལྷོ་རོང་འདི་ནང་ལུ་བྱོན་མི་སྐབས་ལས་ར་ཏེ་ཨ་མི་གི་སེམས་རྟོགས་ཁ་གི་རི་འདི་གཟིགས་ཞིནམ་ལས་ཏེ་མ་འོངས་པ་ནང་ལུ་ཏེ་དེ་ལས་ནཱ་རོ་པའི་གི་སྤྲུལ་པ་ཅིག་གིས་བདག་ཏུ་བཟུང་ཟེར་གསུངས་མི་གི་ལུང་བསྟན་དུས་ལུ་བབས། ཏེ་ཨ་ནི་དུས་ལུ་བབས་ལས་བརྟེན་ཏེ་གི་སྦེ་དེ་ལས་ང་བཅས་ར་ཧེ་མ་སེམས་དཔའ་རྟོགས་ཁ་ཟེར་རོགས་བླམ་ཏེ་ད་སྤང་ཤོག་པའི་གི་སྤང་ཁ་ཤོག་མི་གི་ཁྱིམ་གཞིས་ཁྱིམ་ཅིག་ཡོད་དོ་ཨིན་མས་ལགས། དེ་ནང་ལུ་ད་ཨ་ནི་གཞིས་ཁྱིམ་དེ་ཏེ་ད་ འདི་ཚུ་ཏེ་རོགས་སྤང་ཁ་ཤོར་མི་གི་སྦྱིན་བདག་འདི་ཚུ་གིས་དཔལ་འབྲུག་པ་རིན་པོ་ཆེ་གི་ཏེ་ཕྱག་ལུ་ཕུལ། ད་ཨ་ནི་སྦེ་འབད་ཞིནམ་ལས་ད་མི་ནང་ལུ་ད་ང་བཅས་ར་ཆོས་སྲིད་ཀྱི་ཏེ་ད་ཕྱག་ལཱ་གནང་སའི་གི་ལྟེ་བ་ཅིག་སྦེ་ཏེ་བཟོ་ནི་གི་ཐུགས་བཞེད་གནང་སྟེ་ཏེ་ང་བཅས་ར་ཏེ་ལུང་བསྟན་ཏེ་དེའི་ནང་དེ་ཉིད་ལས་མར་སེམས་རྟོགས་ཁ་ཟེར་མི་འདི་ཏེ་ས་གནས་འབད་ས་ཅིག་རུང་ཏེ་ཧ་ལམ་ཏེ་ཤར་ཝང་སྤ་གསུམ་གྱི་ཕར་དང་ཚུར་འགྱོ་སའི་གི་ལམ་ཁ། དེ་ནང་ལུ་ཕར་དང་ཚུར་འགྱོ་མི་ཚུ་འབད་ས་ཅིག་རུང་ཏེ་གཞུང་འབྲེལ་གྱི་ལཱ་རེ་ཐོན་པ་ཅིན་ཏེ་ལཱ་ཁག་སྦེ་ཡར་གྱི་ཁུག་ནང་ཏེ་ད་ཡར་ལྕགས་རི་ཚུན་ཚོད་འགྱོ་མ་དགོ་པར། ཏེ་ཨ་ནི་འདི་ཚུ་གི་ཏེ་སྟབས་བདེ་ཏོག་ལུ་ཐུགས་བཞེད་གནང་སྟེ་གི་སྦེ་ཏེ་སྤྱི་ལོ་འབད་བ་ཅིན་1629གི་ལོ་ལུ་དེ་ལས་ཏེ་ཨ་ནཱ་ལུ་རྫོང་བཞེངས་ནི་གི་ཐུགས་བཞེད་གནང་གནངམ་ཨིན་པས། ད་ཨ་ནི་ཐུགས་བཞེད་གནང་སྟེ་གི་སྦེ་ཐུགས་བཞེད་འདི་ཧེ་མ་ལས་གནང་གནངམ་ཨིན་པས། ཏེ་ཕྱག་ལཱ་འདི་ཨ་ནེམ་ཅིག་འགོ་བཙུགས་ནུག་པ། སྤྱི་ལོ་1629གི་ལོ་ལུ་ཏེ་ད་དེ་གི་རྫོང་གི་དཔེ་དེ་ཏེ་ཡར་བོད་ཀྱི་རྒྱལ་བྱེད་ཚལ་ལས་དཔེ་བླངས་ཏེ་གི་སྦེ་ཏེ་གསང་སྔགས་ཟབ་དོན་ཕོ་བྲང་ཟེར་མི་འདི་ཏེ་བཞེངས་ནི་གི་ཏེ་འཇམ་ཏེ་དེ་སྦེ་བཏིང་ཡི་ཟེར་མས་ལགས། ད་ཨ་ནི་བཏིང་སྟེ་གི་སྦེ་ད་ཨ་ནི་གི་སྦུག་ལུ་དབུ་རྩེ་དེ་ལས་གཙུག་ལག་ཁང་ཟུར་12སྦེ་ཏེ་མཐའ་ལྕགས་རི་དང་བཅས་པའི་ད་ཨ་ནི་སྦེ་ཞལ་བཀོད་འདི་ཚུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གནང་། དེ་ནང་གི་ཕྱག་ལཱ་ངོ་མ་འདི་འགན་ཁུར་འདི་ཏེ་རྟ་མགོ་གི་ཆོས་རྗེ་ཏེ་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱིས་འགོ་འདྲེན་གྱི་འཐབ་སྟེ་གི་སྦེ་ཏེ་ང་བཅས་ར་ལྷོ་ཡུལ་གྱི་སྦྱིན་བདག་དང་ཡར་བོད་ལས་མར་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་ཞུ་སྟེ་འོང་མི་ཆོས་ཞུ་མི་ལེ་ཤ་ཡོད་དོ་མས། ད་ཨ་ནི་འདི་ཚུ་གིས་སྦེ་དེ་ལས་ཏེ་རྫོང་གི་ས་གཞི་གི་ཏེ་ས་བརྟག་པ་བླང་བ་སྦྱང་བ་འདི་ཚུ་ཆ་མཉམ་ར་སྔོན་དུ་བཏང་ཞིནམ་ད་ཨ་ནཱ་ལུ་ཏེ་ད་སེམས་རྟོགས་ཁ་གི་རྫོང་འདི་ཏེ་བཞེངས་ནི་གི་འགོ་བཙུགས་བཙུགསཔ་ཨིན་པས་ལགས། ཏེ་སེམས་རྟོགས་ཁ་རྫོང་འདི་བཞེངས་ནི་འགོ་བཙུགས་སྦེ་དེ་ལས་སྦེ་ཏེ་ད་ཨ་ནི་ལཱ་འདི་འགོ་བཙུགས་པའི་སྒང་ལས་ཏེ་དེ་ལས་ཏེ་བླ་མ་ཁག་ལྔ་འདི་ཚུ་ཏེ་འབད་མ་ཚུགས་པར་ད་འབདན་ད་དེ་གིས་ཅིག་འབད་དོ་སྨ་རེ་ཟེར་ཨིན་མས། ཏེ་ང་བཅས་ར་ལྷག་པར་དུ་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་ཧེ་མ་ལས་ཏེ་ད་ཧ་ལམ་ཤར་ཝང་སྤ་གསུམ་འདི་ཏེ་ཁོང་གི་ཏེ་ད་ཨིནམ་ཚ་སུ་ཅིག་སྦེ་དེ་ནང་གི་བླམ་ཟེར་རུང་དཔོན་ཟེར་རུང་ཁོང་ར་ཨིན་ཟེར་གྱི་ཏེ་ད་ཨ་ནི་གི་ཏེ་ང་རྒྱལ་གུ་སྡོད་སྡོདཔ་ཨིན་ན་ར་ད་སྦྱིན་བདག་འདི་ཚུ་ཤར་ཤར་དང་ཏེ་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ། ཏེ་དེ་གིས་མ་ཚད་ད་མར་སེམས་རྟོགས་ཁ་ལུ་ད་ཨ་ནི་སྦེ་རྫོང་རྐྱབ་ནི་ཨིན་མས་ཟེར་སྒང་ལས་དེ་ལས་ཏེ་ཁོང་འབད་མ་ཚུགས་པར་མས། དེ་ལས་ད་ཏེ་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་ངོ་མ་འདི་ངོ་མ་སྦེ་ར་ཏེ་དམག་རྐྱབ་ནི་གི་ཏེ་ལཱ་འགོ་འདི་ཨ་ནཱ་ལས་བརྩམས་བརྩམསམ་ཨིན་པས། སེམས་རྟོགས་ཁ་གི་རྫོང་བཞེངས་ནི་གི་ཕྱག་ལཱ་འདི་འགོ་བཙུགས་པའི་སྒང་ལས་དེ་ལས་ཏེ་དེ་ཚུ་གིས་སྦེ་ད་སྤྱིར་བཏང་གི་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ག་དེ་སྦེ་མཛད་ནུག་གོ་ཟེར་བ་ཅིན་ཁོ་ར་གི་འོག་ལུ་ཏེ་མངའ་འོག་བསྡུ་ཡི་བསྡུ་ཡི་ཏེ་ཨིན་རུང་མེན་རུང་ཏེ་ཆོས་འདི་ངེ་གི་ཆོས་འདི་འབད་དགོ་ཟེར། དེ་སྦེ་མ་པ་ལས་ར་མེན་མོ། ང་བཅས་ར་རྒྱལ་ཁབ་འདི་གཅིག་གྱུར་སྦེ་བཟོ། དེ་ནང་ལུ་ཁྲིམས་གཅིག་གིས་གནོན་སྦེ། ད་ཨ་ནི་ཁྲིམས་གཅིག་མེད་པ་ཅིན་ཏེ་གཡུས་ཚན་རེ་རེ་ནང་ལུ་དཔོན་རེ། ཏེ་དགོན་སྡེ་རེ་རེ་ནང་ལུ་བླམ་རེ་རེ་གིས་བདག་ཏུ་བཟུང་སྟེ་གི་འབད་བ་ཅིན་ཏེ་རྒྱལ་ཁབ་ཟེར་མི་འདི་འགྱོ་མི་བདེ་མས་པ་ཏེ། གཅིག་གྱུར་གྱི་རྒྱལ་ཁབ་ཟེར་མི་འདི་ཏེ་གནས་སྟངས་ཀྱིས་ར་ཏེ་མ་པ་ལས་ར་མི་བཏུབ་པས། ཏེ་ང་བཅས་ར་ག་གིས་ཏེ་ཤེས་པས་སྨོ། ད་ཨ་ནི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་རོགས་བཀའ་ཤོག་འདི་ཚུ་གནངམ་ད་ལུ་ཡང་སྤྱིར་བཏང་གི་ང་བཅས་ར་ག་ར་ཏེ་རྒྱལ་ཁབ་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཏེ་ཁྲིམས་གཅིག་ལུ་གནས་དགོ་ཟེར། ཨིན་དེ་འབད་ས་ཅིག་རུང་ཁྱེད་ར་ཧེ་མ་ལས་ནཱ་གདན་ས་བཅགས་ཆོས་ལུགས་འབད་ས་ཅིག་རུང་ག་ཅི་འབད་ས་ཅིག་རུང་ཁྱེད་རའི་གི་གྲྭ་བུ་སློབ་སྦྱིན་བདག་འདི་ཚུ་ཡོད་པ་ཅིན་ཆོས་ལུགས་འབད་རུང་ཨ་རྟག་ཧང་ལུ། དེ་བཟུམ་སྦེ་ཏེ་ང་བཅས་ར་ག་ཅི་ལོ་དེ་ནང་གི་ཁྱེད་ར་འབད་དགོཔ་བཅའ་དགོཔ་འདི་ཚུ་ཡང་ཏེ་ཁྱེད་ར་གིས་ཨ་རྟག་ཧང་ལུ་སྦེ་འབད་ནི་མ་གཏོགས་ཅིག་པོ་ཆོས་ལུགས་བསྒྱུར་བཅོས་བཏང་ནི་དང་དེ་ཚུ་ག་ནི་འབད་དགོཔ་མེད་ཟེར་མི་འདི་ཏེ་བཀའ་ཤོག་ཧིང་སངས་ས་སྦེ་ར་ཏེ་དེ་སྦེ་ར་གནང་ནུག་པ། ད་ཨ་ནི་སྦེ་འབད་འབད་ད་ཨ་ནི་བཀའ་ཤོག་འདི་གནངམ་ད་ལུ་དེ་ལས་ཨ་ནི་སྤྱིར་བཏང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ལུ་ད་འབྲུག་རྒྱལ་ཁབ་འདི་དཔལ་འབྲུག་པ་རིན་པོ་ཆེ་གིས་ཏེ་མངའ་དབང་བསྒྱུར་སྒོ་ལས་ཏེ་དེ་གི་ཁྱབ་བསྒྲགས་ཅིག་འབད་དགོ་པ་ཏེ་སྨོ་ཤིག། ད་ཨ་ནི་སྦེ་ཨིན་ཟེར་མི་ཅིག། ཏེ་རྒྱལ་ཁབ་ཀྱི་ཁྲིམས་ཨ་ནི་སྦེ་ཨིན་ཟེར། འབད་ཆོག་པ་གིས་ཨ་ནི་སྦེ་ཨིན། འབད་མ་ཆོག་པ་གིས་ཨ་ནི་སྦེ་ཨིན་ཟེར་མི་འདི་ཚུ་བཏང་མི་སྒོ་ལས་ཏེ་བླ་མ་ཁག་ལྔ་འདི་ཚུ་ཧེ་མ་ལས་མར་ར་མར་སྡོད་པའི་ཁར་ལུ་མར་སེམས་རྟོགས་ཁ་གི་རྫོང་རྐྱབ་ནི་འགོ་བཙུགས། ད་ཨ་ནི་གི་བཀའ་ཤོག་འདི་ཚུ་འོང་འབད་འབད་སྒོ་ལས་དེ་ལས་ཏེ་གཞན་བཀའ་ཤོག་ནང་ལུ་མ་བཏུབ་ག་ནི་མིན་ནུག་ཏེ། ཏེ་ད་ག་དེ་སྦེ་འདུག་ཟེར་བ་ཅིན་ཏེ་ད་དཔལ་འབྲུག་པ་རིན་པོ་ཆེ་གི་བཀའ་ཤོག་ནང་ལུ་ཏེ་ལྷོ་འདི་ནང་ལུ་ཡོད་པའི་གི་ཏེ་ད་ཆོས་སྡེ་སྤྱི་གི་དབུ་འཛིན་འདི་ཚུ་ལུ་ཏེ་བཀའ་ཤོག་ག་དེ་སྦེ་གནང་ནུག་ཟེར་བ་ཅིན་ཏེ་ད་ང་གིས་ནཱ་ལུ་ལྷོ་རོང་མུན་པའི་གི་གླིང་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ཏེ་ཨ་ནི་སྦེ་བཙུགས་ཡི་ཟེར། དེ་སྦེ་བཙུགསཔ་ད་ལུ་ཁྱེད་ར་ཆོས་ལུགས་ཀྱི་ཁ་ཐུག་ལས་ཏེ་རྣམ་རྟོག་ཟ་དགོཔ་ག་ནི་མེད། དགེ་འདུན་རང་རང་སོ་སོ་གི་འདི་བླམ་རང་རང་སོ་སོ་ལུ་བདག་དབང་ཡོད་ཟེར། ཆོས་ལུགས་འབད་དེ་འབད་ས་ཅིག་རུང་ཁྱེད་ར་གི་ཆོས་ལུགས་ག་ཨིན་མི་འདི་ཡར་ལས་མར་བླ་མ་རྒྱལ་བ་གོང་མ་བརྒྱུད་པ་དང་ཁྱེད་ར་གི་ཕ་མེས་ཀྱི་བརྒྱུད་པའི་གི་ཆོས་ལུགས་འདི་ཚུ་ཏེ་ག་ཨིན་པས་ཏེ་འབད་ཐག་ཆོད་ཡོད་ཟེར། ཁྱེད་ར་གི་ཆོས་གཞི་དང་གྲྭ་བུ་སློབ་སྦྱིན་བདག་ཡོད་དེ་འབད་ས་ཅིག་རུང་དེ་ཚུ་ཡང་ང་ར་ག་ཨིན་པས་ཏེ་ཁྱེད་ར་གིས་སྤྱོད་ཆོག་ཟེར་གྱི་བཀའ་ཤོག་འདི་ཚུ་ད་ཨ་ནི་སྦེ་གནང་བའི་སྒོ་ལས་དེ་ལས་ཏེ་དགེ་འདུན་མང་ཤོས་ཅིག་གིས་རུང་ཨ་ཏེ་དེ་སྦེ་འབད་བཏུབ་པས། ཏེ་ང་བཅས་ནཱ་གི་ལུ་ཏེ་ད་རྒྱལ་ཁབ་ཟེར་ཅིག་འབདཝ་ད་ལུ་དེ་ནང་ལུ་ལྟག་ལས་བཞུགས་མི་གི་དབུ་ཁྲིདཔ་སྒྲིང་སྒྲིང་ཅིག་དགོ། ཏེ་དེ་ནང་ཏེ་ཉིད་ལས་དབུ་ཁྲིདཔ་འདི་ང་བཅས་ར་ཏེ་ལྷ་བླ་མའི་གི་ལུང་བསྟན་དང་འཁྲིལ་དཔལ་འབྲུག་པའི་གདུང་བརྒྱུད་ཀྱི་ཏེ་ཁོ་གིས་མཛད་པ་ཅིན་ཏེ་ང་བཅས་ལུ་ཡང་སྐལ་བ་བཟང་མས་ཟེར། ཏེ་རོགས་སྤྱིར་བཏང་གི་ཏེ་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་གི་མངའ་འོག་ལུ་འཛུལ་སོང་ནུག་པ་ཏེ། ད་ཨ་ནཱ་ལས་འཛུལ་མ་བཏུབ་མི་འདི་ཏེ་གཙོ་བོ་ཏེ་བླ་མ་ལྷ་པ་དང་གནས་རྙིང་པ། ཏེ་བླ་མ་ལྷ་པ་དང་གནས་རྙིང་པ་གཉིས་ཀྱིས་ཏེ་ད་ཁོང་གཉིས་ཀྱིས་སྒྲིང་སྒྲི་སྦེ་འགོ་ཁྲིད་འབད་ཞིནམ་ལས་དེ་ལས་ཏེ་དགེ་ལྡན་ཤིང་རྟ་པ་དང་ཏེ་འབའ་ར་བ་དང་དེ་ལས་ཀཿཐོག་པ་ཏེ་ལྕགས་ཟམ་པ་འདི་ཚུ་ཏེ་ཁོང་གི་དབང་ཚད་ལུ་བརྟེན་ཏེ་གིས་སྦེ་ཏེ་ནང་ཁོངས་ནང་གི་གན་རྒྱ་བཟོ། དཔལ་འབྲུག་པའི་གི་མངའ་འོག་ལུ་འཛུལ་ཐབས་མ་ཆོག་པས་བྱས། འཛུལ་བ་ཅིན་ད་ཨ་ནི་དང་ཨ་ནི་འབད་ནི་ཟེར་གྱི་ད་རུང་ཁོང་གི་ཁ་ཐུག་ལས་དམ་དྲག་འོང་མས་ཏེ་སྨོ། ད་ཨ་ནི་སྦེ་འབད་ཏེ་དེ་ལས་ཁོང་ཡང་རང་དབང་མེད་པར་ཏེ་ད་སྤྱིར་བཏང་གི་སེམས་ཀྱི་གཏིང་ལས་ཏེ་ད་དཔལ་ལྡན་འབྲུག་པའི་གི་ཏེ་ད་ང་བཅས་ཆོས་སྲིད་ལུ་ངོ་རྒོལ་འབད་ནི་གི་ཏེ་མནོ་བསམ་མེད་དེ་འབད་ས་ཅིག་རུང་ཏེ་རང་ལེགས་པ་མི་ཤོར་ཆ་རོགས་ལེགས་དགོ་ཟེར་མི་འདི་ཨིན་མས། ཏེ་བླམ་ལྷ་པ་དང་གནས་རྙིང་པ་འདི་སྐུ་དབང་བཙན། ཏེ་བླམ་ལྷ་པ་དང་གནས་རྙིང་པ་ཟེར་རུང་ང་གིས་དེ་ཚེ་ཞུ་དོ་བཟུམ་སྦེ་ཨིན། ཏེ་རོགས་ཧེ་མ་སྔོན་རྒྱལ་བ་ལྷ་ནང་པ་སངས་རྒྱས་རས་ཆེན་དང་དེ་བཟུམ་སྦེ་ང་བཅས་ར་ཏེ་ད་ཡར་ལས་མར་གྱི་བླ་མ་གནས་རྙིང་པའི་གི་ཏེ་ཡར་གདན་ས་བཅགས་མི་གི་ཧེ་མ་དུས་རབས་ཏེ་ད་བླ་མ་ལྷ་པ་འབད་བ་ཅིན་དུས་རབས་12པའི་ནང་ལས་ནཱ་ལུ་བྱོན་ནུག། ཏེ་བླ་མ་གནས་རྙིང་པ་འབད་བ་ཅིན་དུས་རབས་15པའི་ནང་ལས་ནཱ་ལུ་བྱོན་ནུག། དེ་བཟུམ་སྦེ་ཏེ་ད་འབའ་ར་བ་གི་ཆོས་ལུགས་འབད་བ་ཅིན་དུས་རབས་ཏེ་13དེ་ཅིག་ལས་ནཱ་ལུ་འོང་ནུག། ཏེ་དེ་དང་ཅོག་ར་འཐདཔ་སྦེ་དགེ་ལྡན་ཤིང་རྟ་པ་འབད་རུང་དུས་རབས་15དེ་ཅིག་ལས་ང་བཅས་ནཱ་ལུ་གནས་བཅགས་ནུག། ཀཿཐོག་པ་འབད་དེ་འབད་ས་ཅིག་རུང་ཏེ་དུས་རབས་14 15ཅིག་ལས་ང་བཅས་ནཱ་ལུ་ཏེ་དཔལ་འབྲུག་པ་རིན་པོ་ཆེ་མ་བྱོན་མི་གི་ཏེ་ལོ་200 300གི་ཧེ་མ་ལས་ཏེ་ནཱ་ལུ་བྱོན་བྱོནམ་ཨིན་པས་སྨོ། ད་ཨ་ནི་འབདཝ་ད་རུང་དཔལ་འབྲུག་པ་རིན་པོ་ཆེ་གིས་ཁ་གསལ་སྦེ་ཡོད་ལགས། དེ་ཚུ་ཧེ་མ་བླ་མ་རྒྱལ་བ་གོང་མ་འདི་ཚུ་ལུ་ང་གིས་ཏེ་ད་དད་པ་དང་ཏེ་བརྩི་བཀུར་ཞུ་ནི་མ་གཏོགས་ཅིག་པོ་དེ་ཚུ་ཆ་མཉམ་ར་ཏེ་བླ་མ་གྲུབ་ཐོབ་ཙང་ཙ་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཨིན་མས་ཟེར། ཨིན་རུང་ད་རེས་ནངས་པ་དེ་གི་བརྒྱུད་འཛིན་འདི་ཚུ་གིས་ཏེ་ཁ་ཡར་སྔོན་བྱོན་རྒྱལ་བ་གོང་མའི་གི་བླམ་འདི་ཚུ་གི་སྐད་ཏེ་ད་ཁོང་ར་གི་རང་ཐག་གི་ཕྱོགས་ལས་སྦེ་ཏེ་དེ་ནང་ལུ་རྒྱལ་ཁབ་དེ་ནང་ལུ་ཏེ་རང་རང་སོ་སོ་གི་སྡེ་བཅད་དེ་གིས་སྦེ་ཏེ་དབང་ཚད་བཟུང་སྟེ་གིས་དེ་སྦེ་འབདཝ་ཨིན་པས་ཟེར། ཏེ་དེ་སྦེ་མ་འབད་བར་སྤྱི་མཐུན་གྱིས་སྦེ་འབད་འོང་བ་ཅིན་བླམ་གཞན་དཔེར་ན་ལུ་སྒང་སྟེང་སྤྲུལ་སྐུ་ལོ་དར་མདོ་སྤྲུལ་སྐུ་ལོ་དེ་བཟུམ་སྦེ་དེ་ཁར་ང་བཅས་ར་སྤྱི་གཞི་གི་བླམ་ལོ་ལེ་ཤ་འདུག་པ། གདོང་དཀར་བླམ་ལོ་དེ་ལས་ག་ཏེ་གུ་ཏེ་ནད་པ་བླམ་ལོ་ཟེར་ཨ་ནི་འདི་ཚུ་ཆ་མཉམ་ར་རོགས་ཁོ་ར་རང་འཇགས་སྦེ་གོ་ཐོབ་གོ་ས་འབད་རུང་ཧེ་མ་ག་ཨིན་པས། དཔལ་ལྡན་འབྲུག་པའི་གི་ཆོས་སྲིད་ཀྱི་ཁ་ཐུག་ལས་ངོས་ལེན་ཡོདཔ་སྦེ་མཛད་གནང་ནུག་པ་ཏེ། ད་ཨ་ནི་འདི་ཚུ་ང་བཅས་ཀྱིས་ཤེས་དགོ་པས་ལགས། ད་ཨ་ནི་ད་ཨ་ནཱ་ལུ་བླ་མ་ཁག་ལྔ་འདི་གིས་ད་དཔོན་ནི་ཟེར་རུང་ཁོང་ར་ཨིན་ཟེར་ཁག་ལྔ་ཟེར་རུང་ཏེ་ལྷ་པ་དང་གནས་རྙིང་པ་འདི་འགོ་བདག་ཨིན་མས། ད་ཨ་ནི་ཁོང་གི་བརྒྱུད་འཛིན་འདི་ཚུ་ཨིན་མས་པ་ཨིན་མས། ད་ཨ་ནི་འདི་ཚུ་གིས་ཏེ་ད་དཔོན་ནི་ཟེར་རུང་ཁོང་ར་ཨིན། བླམ་ཟེར་རུང་ཁོང་ར་ཨིན། ཁོང་ག་གི་འོག་ལུ་འཛུལ་དགོཔ་མེད་ཟེར་ཨིན་མས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ཁོང་གིས་སྦེ་ཏེ་ད་ལྕགས་ཟམ་པ་དང་འབའ་ར་བ་དེ་བཟུམ་སྦེ་ཏེ་དགེ་ལྡན་ཤིང་རྟ་པ་དེ་བཟུམ་སྦེ་ང་བཅས་ར་ཀཿཐོག་པའི་གི་ཏེ་བརྒྱུད་འཛིན་འདི་ཚུ་ཁོང་གི་འོག་ལུ་དོ་དམ་གྱི་འོག་ལུ་བཙུགས། ཁོང་གི་དབང་ཤུགས་ཀྱི་འོག་ལུ་ཨེབ་ཞིནམ་ལས་གན་རྒྱ་བཟོ། དཔལ་ལྡན་འབྲུག་པ་ལུ་ངོ་ལོག་རྐྱབ་དགོ་པས། ང་བཅས་ཁོང་གི་འོག་ལུ་མ་འཛུལ་བས། ད་ཨ་ནི་སྦེ་འབད་འབད་འབད་ཏེ་ཁོང་ཁ་སྡོམ་སྟེ་གིས་སྦེ་དེ་ལས་ཨ་ནི་ལུ་ངོ་རྒོལ་སྦོམ་འདི་ད་ཨ་ནི་མར་སེམས་རྟོགས་ཁ་གི་ཏེ་རྫོང་འདི་བཞེངས་མི་སྒང་ལས་ཏེ་རྐྱབ་ནི་འགོ་བཙུགས་བཙུགསཔ་ཨིན་པས་ལགས། ད་ཨ་ནི་ལས་འབད་ཏེ་ངོ་རྒོལ་འབད་མི་སྡེ་ཚན་སྦེ་ར་སོ་སོ་སྦེ་ར་ཐོན། ད་རེས་ནངས་པ་ང་བཅས་ར་པྲོ་ཊེསཊ་ཟེར་འབད་མི་སྡེ་ཚན་སྦེ་ཐོན་ནི་འདུག་མེན་ན། ཏེ་སྐད་རྐྱབ་ལག་པ་ལུ་དར་ཤིང་དར་ཕྱར་ཏེ་བ་ཛར་སྦུག་ལས་ཕར་ཐོན་སྐད་རྐྱབ་སྟེ་འགྱོ་དོ་བཟུམ་སྦེ་ཏེ་ཨ་ནི་ངོ་རྒོལ་འབད་མི་ཏེ་དེ་ནང་ལུ་ཏེ་ད་དམག་རྐྱབ་མི་དེ་ལས་ཏེ་བཀྲ་མ་ཤིསཔ་འབད་མི་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཕྱོགས་སུ་གཏོགས་མི་འདི་ཚུ་ལུ་དེ་ལས་སྦྱིན་བདག་ཡོད་ས་ཅིག་རུང་འཕྲོག་བཅོམ་འབད་མི་དེ་ལས་འབུལ་བ་ཕུལ་བར་འགྱོ་མི་འདི་ཚུ་ལམ་ཁ་ལས་བཀག་བཟུང་། མི་ཡོད་རུང་བཙོན་ནང་བཙུགས། ཅ་ལ་ཡོད་རུང་འཕྱོག། ལ་ལུ་ཅིག་ཉན་མ་བཏུབ་པ་ཅིན་བསད་བརྡུང་། ད་ཨ་ནི་སྦེ་རྣམ་པ་སྣ་ཚོགས་ཀྱི་ཏེ་བརླང་སྤྱོད་ཀྱི་བྱ་བ་རྣམ་པ་སྣ་ཚོགས་ཏེ་ད་སྐྱེ་བོ་ངན་པའི་མཚན་ཉིད་ལུ་ཏེ་ད་མཐའ་མི་ཆོད་ཟེར་གསུངས་དོ་བཟུམ་སྦེ་ཨིན་མས་སྨོ། ད་ཨ་ནི་བཟུམ་འབད་དེ་གིས་སྦེ་དེ་ལས་འབད་ཏེ་གསང་སྔགས་ཟབ་དོན་གཙོ་བོ་འདི་ཏེ་ད་ཧེ་ད་འདི་ཏེ་ང་བཅས་ར་མར་ཏེ་སེམས་རྟོགས་ཁ་གི་རྫོང་བཞེངསམ་མས་ཟེར་ཨིན་མས། ད་ཨ་ནི་གུ་བཀལ། ད་ཨ་ནི་ལས་འབད་ཏེ་ཁོང་གིས་ངོ་རྒོལ་སྦོམ་སྦེ་ར་ཐད་རི་བ་རི་སྦེ་ཧེ་མ་འདི་ཏེ་ཨ་ཙི་རེ་ཨ་ཙི་རེ་རྒྱབ་ཁ་ལས་ཁ་རེ་བཏང་སྟེ་ཁོང་ར་གི་སྦྱིན་བདག་འདི་ཚུ་དཀྲོག་སྦེ་སྡོད་མ་གཏོགས་ཅིག་ངོ་མ་སྦེ་གདོང་ཁར་མ་ཐོནམ་མས་པ་ཏེ། ད་ཨ་ནི་ལས་འབད་ཏེ་དེ་ལས་ཏེ་ཁོང་ར་ར་ཏེ་ཨ་ནི་སྡེ་ཚན་སྦེ་བཟོ་སྟེ་གིས་སྦེ་ཏེ་མར་གདོང་ཁར་ཐོན། དེ་ལས་ཏེ་ལཱ་འབད་མི་ལཱ་འབད་མ་སྟེར། འབུལ་བ་ཕུལ་མི་འབུལ་བ་ཕུལ་མ་སྟེར། ཞབས་ཏོག་ཞུ་མི་ཞབས་ཏོག་ཞུ་མ་སྟེར་བར་ད་ཨ་ནི་སྦེ་ཏེ་ཁོང་གི་སྡེ་ཚན་ཨ་ནི་སྦེ་བཟོ་འོང་མས་ལགས། ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཏེ་ད་དེའི་སྐབས་ལུ་མར་སེམས་རྟོགས་ཁ་རྫོང་གི་བཞེངས་ནི་གི་ཕྱག་ལཱ་འདི་ཚུ་ཡང་འགོ་བཙུགས། དེ་ལས་དཔལ་འབྲུག་པ་རིན་པོ་ཆེ་ཧེ་མ་ཏེ་ཡར་བོད་ལས་མར་བྱོན་ལ་ཡ་ལས་མར་སྦེ་བྱོནམ་ད་ལུ་མགར་ས་ལས་སྦེ་ཏེ་མར་དགོན་གྱི་ཁ་ཐུག་ལས་མར་ཐོན་མ་ཚུགས་པར་ཏེ་དེ་ཁར་ཕར་ཁ་ཐུག་ལུ་དགེ་ལྡན་ཤིང་རྟ་པ་དང་ཏེ་ཤངས་པ་འབའ་ར་བ་གིས་འདི་གནམ་མེད་ས་མེད་ཤུགས་ཆེ་དྲགས་སྦེ་རོགས་སྦྱིན་བདག་ཡང་ཁོང་གི་སྦྱིན་བདག་མར་འབད་ནི་འདི་གིས་མར་ཁ་ཐུག་བྱོན་མ་ཚུགས་པར་ད་རུང་མགར་ས་ལས་སྦེ་ལོག་སྟེ་ཕར་ལས་ཡར་སྦེ་གླིང་བཞི་ཁ་ཐུག་སྦེ་བྱོན་ཡོདཔ་སྨོ། ད་ཨ་ནི་སྦེ་ཕར་ལུ་ཡང་བྱོན་མ་ཚུགས་པས། ཏེ་རོགས་ཕར་ཧེ་མ་ལས་ཏེ་དགོན་ལུ་ཡོད་མི་གི་བླམ་འོག་ཚོགས་པའི་གི་ཏེ་ད་ང་བཅས་ར་བརྒྱུད་འཛིན་ ཏེ་འདི་ཚུ་དང་ཏེ་ད་དཔལ་ལྡན་འབྲུག་པའི་གི་སྦྱིན་བདག་ངོ་མ་མས། ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་སྲས་དབང་ཕྱུག་གིས་